ད་དེ་ལས་བར་དུ་རྒྱལ་བ་སྐྱབས་མགོན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་རྣམ་ཐར་དངོས་ཏེ་ཁོ་ར་སྐུ་འཁྲུངས་མི་སྒང་ལས་འགོ་བཙུགས་ཏེ་གི་སྦེ་ཏེ་དགུང་ལོ་58ཚུན་ཚོད་ཀྱི་ནང་འཁོད་ནང་ལུ་ཏེ་མཛད་པ་འཕྲིན་ལས་ག་དེ་སྦེ་བསྐྱངས་ཡི་ག་ཏེ་དུས་ཚོད་ཀྱི་རིམ་པ་ཤེས་འོང་ལགས། ད་ཐ་མ་དགེ་བ་ཏེ་ད་མཇུག་གི་དོན་འདི་ལས་ཏེ་མར་ལས་དོན་ཚན་ཏེ་རིམ་པ་བཞིན་དུ་སྦེ་ཏེ་བཤད་དེ་ཐོན་འོང་ཟེར་ཞུ་ནི། ཏེ་ད་ཐོག་མ་དགེ་བ་ཏེ་ད་གླེང་གཞི་འཁྲུངས་རབས་ཀྱི་རིམ་པ་འདི་ལུ་ཡང་ཏེ་ད་རིང་ཡུན་གྱི་གླེང་གཞི་དང་བར་མའི་གི་གླེང་གཞི་ཟེར་གཅིག་འདུག། དེ་ལས་རིང་ཡུན་གྱི་གླེང་གཞི་འབད་བ་ཅིན་ཏེ་ཡར་ཏེ་ང་བཅས་ར་གི་འཕགས་པ་སྤྱན་རས་གཟིགས་ལས་སྦེ་གི་ཏེ་འགོ་བཙུགས་ཏེ་གི་སྦེ་ཏེ་འོང་དགོ་ཟེར་ཞུ་ནི། ད་བར་མའི་གི་གླེང་གཞི་འབད་བ་ཅིན་ཏེ་ང་བཅས་ར་གི་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་གོང་མ་ཏེ་ཀུན་མཁྱེན་པདྨ་དཀར་པོ་ཨིན་པས། ད་ཨ་ནི་གི་ཏེ་ལོ་རྒྱུས་མར་བཤད་དེ་གི་ཐོན་འོང་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་དང་པ་ར་ང་བཅས་ར་རིང་ཡུན་གླེང་གཞི་ལས་བརྩམས་ཏེ་གི་སྦེ་ཏེ་ཐོག་མར་ཏེ་ད་ག་དེ་སྦེ་འཁྲུངས་ཅི་ག་ཟེར་ཏེ་འབད་བ་ཅིན་ཏེ་ད་ཁོ་རའི་གི་སྐུ་ཐོག་ཏེ་ག་དེ་སྦེ་ག་ཏེ་ལས་སྐུ་ཕྲེང་འདི་འགོ་བཙུགས་ནི་སྨོ་ཟེར་བ་ཅིན་ཏེ་ད་སྤྱིར་བཏང་གི་ཏེ་ངག་དབང་རྣམ་རྒྱལ་ཟེར་མི་འདི་སྤྱན་རས་གཟིགས་ཀྱི་སྤྲུལ་པ་མས། སྤྱན་རས་གཟིགས་ཟེར་མི་འདི་ཁོ་རའི་གི་ངོ་བོ་ལུ་སངས་རྒྱས་ཚརཝ་ཨིན་ཟེར་མས་པ་སྨོ་ལགས། ཨིན་རུང་ང་བཅས་ར་གདུལ་བྱ་ཏེ་སེམས་ཅན་ཐམས་ཅད་ཡར་འདྲེན་ནི་གི་དོན་དག་ལུ་ཏེ་སྤྱན་རས་གཟིགས་ཀྱི་སྤྲུལ་པ་འདྲཝ་མ་འདྲཝ་ལེ་ཤ་སྟོན་ཏེ་གི་སྦེ་བླམ་དགེ་བཤེས་གཉེན་དགེ་སློང་དམག་དཔོན་རྒྱལཔོ་ལ་སོགས་པའི་གི་རྣམ་པ་སྦེ་དེ་སྦེ་བྱོནམ་ད་ལུ་ཏེ་འཁྲུངས་རབས་འདི་དེ་སྦེ་བྱུང་བྱུངམ་ཨིན་མས་ཟེར་ཞུ་ནི། ད་ཐོག་མར་དབྱིངས་ཇི་ལྟ་བ་དོན་དམ་ཆོས་སྐུ་གི་གནས་ཚུལ་ཏེ་རྩལ་ཇི་སྙེད་པ་ཀུན་རྫོབ་གཟུགས་སྐུ་གི་སྣང་ཚུལ་ལས་བརྩམས་ཏེ་གི་སྦེ་ཏེ་མར་ཞུ་བ་ཅིན་ཏེ་ད་དང་པོ་ར་ཏེ་ད་རང་གི་ངོ་བོ་ལུ་ཡང་ཏེ་སངས་རྒྱས་ཡང་སངས་རྒྱས་ཚརཝ་ད་རང་ཉིད་གཅིག་པུ་ཏེ་ཞི་བ་ལུ་ཏེ་ད་སྐྱིད་པོ་སྦེ་མ་བཞུགས་པ་ཅིན་ད་མར་ང་ར་འབད་སར་སངས་རྒྱས་ཚུགས་མི་ཝའི་རང་གི་ཕ་མ་གྱུར་པའི་གི་སེམས་ཅན་དེ་དག་ཐམས་ཅད་འཁོར་བ་ན་སྡུག་བསྔལ་མྱོང་སྟེ་ཡོད་མནོ་སྟེ་གི་སྦེ་ཏེ་དེ་གི་ཏེ་དོན་དག་མཛད་པ་བྱོན་དགོ་པས་སྨོ། ད་ཨ་ནི་མས་ལགས། ཏེ་བདག་ཅག་གི་སྐྱབས་མགོན་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་པར་རྒྱལ་བའི་དཔལ་བཟང་པོ་འདི་ཉིད་ཏེ་ད་གནས་ཚུལ་གྱི་དབང་དུ་བཏང་བ་ཅིན་ཏེ་ཧེ་མ་ལས་ར་རོགས་ཁོ་ར་སངས་རྒྱས་ཚར་ཚརཝ་ཨིན་ཟེར་མས་ལགས། གདོད་ནས་སྐུ་བཞིའི་གོ་འཕང་མངོན་དུ་གྱུར་ཏེ་གི་སྦེ་ཏེ་དབྱིངས་དང་ཡེ་ཤེས་གཉིས་སུ་མེད་པའི་བདག་ཉིད་ཀྱི་རང་ངོ་ཆོས་ཀྱི་སྐུ་ལས་མ་གཡོས་པ་ཏེ་རང་དོན་ལུ་ད་དེ་བཟུམ་མའི་གི་ཕྱག་ལཱ་མཛད་དགོཔ་ག་ནི་མེད་ཟེར། ཏེ་ད་རྒྱུད་བླ་མ་གསུངས་དོ་བཟུམ་སྦེ་མས་ལགས། ཆོས་ཀྱི་སྐུ་ལས་མ་གཡོས་བཞིན། སྤྲུལ་པའི་རང་བཞིན་སྣ་ཚོགས་ཀྱིས་ཟེར། དཔེར་ན་བདག་ཅག་གི་སྟོན་པ་ཤཱཀྱ་ཐུབ་པ་གིས་ཏེ་མཛད་པ་12སྟོན་དགོ་མི་དེ་ཏེ་བདག་ཅག་གི་སྟོན་པ་ཁོ་ར་ཏེ་ངོ་བོ་ལུ་ཏེ་གདོད་མའི་གི་དབྱིངས་སུ་སངས་རྒྱས་ཚར་དོ་འབད་ས་ཅིག་རུང་ཏེ་རྣམ་པ་སེམས་ཅན་དེ་དག་ཐམས་ཅད་ཡང་ཏེ་ད་འདྲེན་ནི་གི་དོན་དག་ལུ་ལྷག་པར་དུ་སྙིགས་མ་ལྔ་བདོ་གི་སེམས་ཅན་འདི་ཚུ་གི་དོན་དག་ལུ་དེ་ལས་ཏེ་མཛད་པ་12ཀྱི་རྣམ་པ་སྟོན་ཏེ་གི་སྦེ་ལུམྦི་ནིའི་ཚལ་ལུ་སྐུ་བལྟམས་སྨོ་ལགས། དེ་བཟུམ་སྦེ་ནཻ་རཉྫ་ན་ལུ་ལོ་དྲུག་དཀའ་བ་སྤྱད། དེ་ལས་ཏེ་རྡོ་རྗེ་གདན་ལུ་སངས་རྒྱས། ཝཱ་ར་ཎ་སི་ལུ་ཆོས་ཀྱི་འཁོར་ལོ་བསྐོར། ཏེ་རྒྱལ་པོའི་ཁབ་དང་ཏེ་དེ་ཚུ་ནང་པ་ཏེ་ད་གདུལ་བྱ་དཔག་ཏུ་མེད་པ་ཅིག་བསྐྱངས། དེ་ལས་མཐར་རྩྭ་མཆོག་གྲོང་དུ་དགོངས་པ་མྱ་ངན་ལས་འདས་པ་ལ་སོགས་པ་ཚུལ་སྟོན་དོ་བཟུམ་སྦེ་ར་ཨིན་ཟེར་ཨིན་མས། ད་སྣང་ཚུལ་གཟུགས་སྐུ་གི་དབང་དུ་བྱས་ས་ཅིག་རུང་ཏེ་ད་བདག་ཅག་གི་སྐྱབས་མགོན་ངག་དབང་རྣམ་རྒྱལ་འདི་ཏེ་ངོ་བོ་སྤྱན་རས་གཟིགས་ཨིན་པས། ཏེ་སྤྱན་རས་གཟིགས་འདི་གིས་ཏེ་ཞིང་ཁམས་རྒྱ་མཚོ་དག་མ་དག་པའི་ཞིང་ཁམས་སྣ་ཚོགས་ནང་ར་བ་ལུ་འགྲོ་དོན་དཔག་ཏུ་མེད་པ་ཅིག་མཛད་དེ་གི་སྦེ་ཏེ་དེ་སྦེ་ཡོད་ཟེར། སྣང་ཚུལ་གཟུགས་སྐུའི་དབང་དུ་བྱས་ཀྱང་ཏེ་དག་དང་མ་དག་པའི་ཞིང་ཁམས་རྒྱ་མཚོ་རུ་སྒྱུ་འཕྲུལ་སྣ་ཚོགས་པའི་གཟུགས་བརྙན་རྣམ་པ་ཐམས་ཅད་པར་དུས་རྒྱུན་མི་ཆད་པར་འཆར་བ་ཞིག་ཨིན་ཟེར། ལྟ་བུ་ན་བུ་ང་བཅས་ནཱ་རྐྱངམ་ཅིག་མེན་པར་ཏེ་འཛམ་གླིང་བྱེ་བ་ཕྲག་བརྒྱ་ནང་ལུ་ཏེ་སྤྱན་རས་གཟིགས་ཀྱི་སྤྲུལ་པ་བྱེ་བ་ཕྲག་བརྒྱ། ཏེ་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་བཟུམ་ཅིག་གི་དབང་དུ་བཏང་ས་ཅིག་རུང་བླ་མ་ངག་དབང་རྣམ་རྒྱལ་བྱེ་བ་ཕྲག་བརྒྱ་སྦེ་ཏེ་འགྲོ་དོན་མཛད་དེ་གི་བཞུགས་འོང་ཟེར་ཨིན་མས། ཏེ་ཨ་ནི་བཟུམ་སྦེ་དག་པའི་གི་ཞིང་ཁམས་རྒྱ་མཚོ་ནང་འབད་ས་ཅིག་རུང་བྱང་ཆུབ་སེམས་དཔའ་ཏེ་ད་ང་བཅས་ར་དག་པའི་གི་ས་ལ་གནས་པའི་བྱང་ཆུབ་སེམས་དཔའ་དང་མ་དག་ས་ལ་གནས་པའི་བྱང་ཆུབ་སེམས་དཔའ་འདི་ཚུ་ལུ་མ་དག་པའི་ས་ལུ་གནས་པའི་བྱང་ཆུབ་སེམས་དཔའ་འདི་ཚུ་ལུ་རྒྱུ་མཐུན་ལོངས་སྤྱོད་རྫོགས་པའི་གི་སྐུ་ཡི་སྒོ་ནས་འགྲོ་དོན་མཛད། དག་པའི་གི་ས་ལུ་གནས་པའི་བྱང་ཆུབ་སེམས་དཔའ་འདི་ཚུ་ལུ་ཏེ་ལོངས་སྤྱོད་རྫོགས་པ་གི་སྐུ་དངོས་ཀྱི་སྒོ་ནས་ཏེ་ད་འགྲོ་དོན་མཛད་དེ་གི་སྦེ་ཏེ་དེ་སྦེ་བཞུགས་ཏེ་ཡོད་ཟེར། དེ་ཡང་ལུང་སྔ་མའི་གི་འཕྲོ་ཟེར་རྒྱུད་བླ་མ་ལས་ར་ཏེ་ཡོངས་སུ་མ་དག་ཞིང་རྣམས་སུ། སྲིད་པ་ཇི་སྲིད་གནས་པ་སྟོན་ཟེར། གཙོ་བོ་ཏེ་ད་མ་དག་པའི་གི་ཞིང་སྙིགས་མ་ལྔ་བདོ་གི་ཞིང་ད་ཨ་ནི་འདི་ཚུ་ནང་ལུ་ཏེ་སེམས་ཅན་གྱི་འགྲོ་དོན་དཔག་ཏུ་མེད་པ་མཛད་མི་འདི་ཏེ་ད་ངོ་བོ་ཏེ་འཕགས་པ་སྤྱན་རས་གཟིགས་རྣམ་པ་གང་ལ་གང་འདུལ་གྱི་ཏེ་སེམས་ཅན་གྱི་འགྲོ་དོན་མཛད་པའི་གི་ཚུལ་ཨིན་ཟེར་མས་པ། དེ་ཡང་ཀུན་མཁྱེན་རིན་པོ་ཆེ་གིས་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཞལ་ལས་ཏེ་ཆུ་ཀླུང་ཀུན་ན་ཅིག་ཅར་ཟླ་གཟུགས་བཞིན། འགྲོ་མང་འདུལ་ལ་སྤྲུལ་པའི་སྐུ་དེ་ལྟར་ཟེར། འཕགས་མཆོག་རྣམས་ཀྱི་ཐུགས་རྗེ་འཕྲུལ་ཆེན་པོ། འཇིག་རྟེན་གསུམ་ན་མངའ་བའི་སྙིང་པོ་ཡིན་ཟེར་གསུངས་དོ་བཟུམ་སྦེ་ཏེ་ང་བཅས་ར་ཆུ་ཀླུང་ཏེ་ད་ནམ་མཁའ་ལུ་ཟླཝ་གཅིག་བརྒལ་ཏེ་མེད་དེ་འབད་ས་ཅིག་རུང་ཏེ་ད་འཛམ་བུ་གླིང་ན་ཡོད་པའི་གི་ཆུ་ཀླུང་ཡུད་རིང་རྣམས་ནང་ལུ་ཟླ་བའི་གི་གཟུགས་བརྙན་ཤར་དོ་བཟུམ་སྦེ་ཏེ་ཡང་ངོ་བོ་ལུ་འཕགས་པ་སྤྱན་རས་གཟིགས་ཏེ་ཁོ་ར་གཅིག་ཨིན་དེ་འབད་ས་ཅིག་རུང་ཏེ་ད་ལས་ང་བཅས་ར་གི་འགྲོ་མང་འདུལ་ལ་སྤྲུལ་པའི་སྐུ་དེ་ལྟར་ཟེར་སྤྱན་རས་གཟིགས་ཀྱི་སྤྲུལ་པའི་སྐུ་བསམ་གྱིས་མི་ཁྱབ་པ་ཏེ་དེ་སྦེ་འགྲོ་བ་སེམས་ཅན་ཐམས་ཅད་ཏེ་རང་རང་སོ་སོ་གི་གདུལ་བྱ་དང་འཁྲིལ་འཁྲིལ་བའི་གི་གདུལ་བྱ་ནད་དང་འཁྲིལ་འཁྲིལ་བའི་གི་སྨན་ཟེར་སླབ་དོ་བཟུམ་སྦེ་དེ་སྦེ་བྱོན་འོང་ཟེར་མས། ཏེ་འཕགས་མཆོག་རྣམས་ཀྱི་ཐུགས་རྗེ་འཕྲུལ་ཆེན་པོ་ཟེར་འཕགས་པ་ས་ལ་གནས་པའི་གི་བྱང་ཆུབ་སེམས་དཔའ་ལྷག་པར་དུ་ཏེ་ད་བྱང་ཆུབ་སེམས་དཔའ་སེམས་དཔའ་ཆེན་པོ་འཕགས་པ་སྤྱན་རས་གཟིགས་ལ་སོགས་པ་རྣམས་ཀྱིས་སེམས་ཅན་གྱི་འགྲོ་དོན་མཛད་པའི་སྐབས་ཀྱི་ཏེ་ཁོང་གི་ཐུགས་རྗེ་གི་འཕྲུལ་ཨིན་ཟེར། འཇིག་རྟེན་གསུམ་ན་མངའ་བའི་སྙིང་པོ་ཡིན་ཟེར། དེའི་གནས་ཚུལ་ཤེས་པ་ཅིན་ཏེ་ད་ ཆ་མཉམ་ར་འཕགས་པ་སྤྱན་རས་གཟིགས་ཀྱི་ཏེ་སྐུ་གསུང་ཐུགས་ཀྱི་གསང་བ་ལས་བྱུང་བྱུངམ་འབད་ནི་འདི་གིས་ཏེ་ང་བཅས་ར་གིས་ཏེ་དེ་བསྔགས་པར་འོས་པ་བསྟོད་པར་འོས་པ་ཨིན་ཟེར། དེ་ཡང་ཏེ་དེ་ལྟར་རང་ཅག་ཚུར་མཐོང་གི་ཏེ་གདུལ་བྱ་ཕྱོགས་གཅིག་གི་ཏེ་ད་ང་བཅས་ནཱ་གདུལ་བྱ་ཕྱོགས་གཅིག་ཟེར་བ་ཅིན་ཏེ་ང་བཅས་ཀྱི་སྡེ་ཚན་གཅིག་གི་དབང་དུ་བཏང་ནི་མེན་པ་ལགས། ཏེ་སྤྱན་རས་གཟིགས་ཀྱི་གདུལ་བྱ་ལེ་ཤ་ཡོད་པའི་ནང་ལས་ཏེ་ང་བཅས་ཀྱི་ཏེ་དཔེར་ན་ལུ་ཧེ་མ་བདག་ཅག་གི་སྟོན་པ་ཤཱཀྱ་ཐུབ་པ་གིས་རྒྱ་གར་ནང་ལུ་ཏེ་ད་ཐེག་པ་ཆེན་པོའི་གི་མདོ་སྡེ་འདི་ཚུ་གསུངས་མི་ནང་ལུ་ཏེ་མ་འོངས་པ་ནང་ལུ་ངེ་གི་ཐེག་པ་ཆེན་པོའི་གི་མདོ་སྡེ་འདི་བྱང་ནས་བྱང་དུ་དར་བ་དང་དེའི་གི་བདག་པོ་འདི་ཏེ་བྱང་ནས་བྱང་དུ་སྤེལ་ཡི་གི་ཏེ་བདག་པོ་འདི་འཕགས་པ་སྤྱན་རས་གཟིགས་ཨིན་པ་སྦེ་ཏེ་ཁོ་ལུ་ལུང་བསྟན་མི་གི་ལོ་རྒྱུས་འདི་ཚུ་ཡོད་སྨོ་ལགས། ཨ་ནི་བཟུམ་སྦེ་ར་ཏེ་ང་བཅས་ར་ད་ང་བཅས་ནཱ་བྱང་ཕྱོགས་ཀྱི་ཏེ་རྒྱ་གར་ནང་ལས་བརྩི་བ་ཅིན་བྱང་ཕྱོགས་ཧི་མ་ལ་ཡ་གི་ཏེ་རྒྱུད་ཀྱི་བདུད་འདི་གིས་སྦེ་ཏེ་དེ་སྦེ་འོང་མི། ད་ཨ་ནི་སྦེ་འབདཝ་ད་ལུ་ཏེ་རང་ཅག་ཚུར་མཐོང་གི་ཏེ་གདུལ་བྱ་ཕྱོགས་གཅིག་གི་ཏེ་ད་ང་བཅས་ཀྱི་ཁམས་དབང་པོ་བསམ་པའི་གི་བྱེ་བྲག་ཏེ་མ་འདྲཝ་ཡོད་པ། ཏེ་ང་བཅས་ཧ་ལམ་ཧི་མ་ལ་ཡ་གི་རི་རྒྱུད་ནང་ལུ་དང་ཕུ་ལས་ར་ཏེ་ད་བླམ་གི་རིགས་འདི་ལུ་དད་པ་ཆེ་བ་ཏེ། ཏེ་བླམ་གི་རིགས་འདི་ལུ་དད་པ་ཆེཝ་ད་ལུ་ཏེ་བླ་དཔོན་འདྲེས་མ་སྦེ་བྱོན་པ་ཅིན་སེམས་ཅན་འདི་ཏེ་བཏུལ་བྱ་མེད་པ། དཔེར་ན་བོད་ལུ་འབད་ས་ཅིག་རུང་ཧེ་མ་ཏེ་བླམ་གིས་རྒྱལཔོ་ལེ་ཤ་མཛད་ཡི་སྨོ། ཏེ་ས་སྐྱ་གི་སྐབས་ལུ་འགྲོ་མགོན་ཆོས་ཀྱི་འཕགས་པ། དེ་བཟུམ་སྦེ་ང་བཅས་ར་ཧེ་མ་ཏེ་ཀརྨ་པ་སྐུ་ཕྲེང་ལ་ལུ་ཅིག་གིས་ཏེ་བོད་ཀྱི་རྒྱལཔོ་མཛད་ནུག། དེ་བཟུམ་སྦེ་ཏེ་འབྲི་གུང་ནང་ལས་མཛད་ནུག་སྨོ། ཏེ་ད་ལྷག་པར་དུ་ཏེ་ད་དུས་རབས་17པའི་ནང་ལས་ཏེ་དུས་རབས་17པའི་ནང་ལས་དེ་ལས་ཏེ་རྒྱལ་དབང་ཐམས་ཅད་མཁྱེན་པ་སྐུ་ཕྲེང་ལྔ་པ་ཏེ་བློ་བཟང་རྒྱ་མཚོ་གི་ཁ་ཐུག་ལས་ཨིན་མས། ངག་དབང་བློ་བཟང་རྒྱ་མཚོ་གི་སྐབས་ལས་དེ་ལས་ཏེ་རོགས་རྒྱ་ནག་དང་སོག་པོ་གི་ཏེ་རྒྱབ་ཐག་ལུ་བརྟེན་ཏེ་གིས་སྦེ་ཏེ་བོད་ཆ་ཚང་ཏེ་དགའ་ལྡན་ཕོ་བྲང་གི་དབང་བསྒྱུར་ཏེ་སྡོད་དོ་སྨོ། ཨ་ནི་མ་བསྒྱུར་གྱི་ཧེ་མ་ལུ་བོད་ལུ་ཏེ་གནམ་མེད་ས་མེད་ཀྱི་ཏེ་ཆབ་སྲིད་ཀྱི་ཏེ་ད་འགྱུར་བ་ལེ་ཤ་ཅིག་བྱུང་། ཏེ་དེ་ནང་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་ཐོན་ནུག་ལགས། ད་ཨ་ནི་ད་དེ་ཚུ་ད་རུང་ཡང་བོད་ཀྱི་ལོ་རྒྱུས་མས་སྨོ། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཏེ་ཁམས་དབང་བསམ་པའི་གི་མེ་ལོང་དང་འཚམས་པའི་གི་གཟུགས་བརྙན་འགྲོ་བའི་དོན་དུ་ཏེ་ནཱ་རེ་ཇི་ལྟར་བྱོན་པའི་གི་རིམ་པ་ཏེ་ད་ང་བཅས་ཀྱི་སྐྱབས་མགོན་ངག་དབང་རྣམ་རྒྱལ་གྱི་ཏེ་སྐུ་ཡི་གི་འཁྲུངས་རབས་ཀྱི་དབང་དུ་བཏང་བ་ཅིན་ཏེ་འཁྲུངས་རབས་ཕུན་སུམ་ཚོགས་པ་ཟེར་ཏེ། ཏེ་ད་ཧེ་མ་ཀུན་མཁྱེན་པདྨ་དཀར་པོ་ཞལ་བཞུགས་པའི་གི་སྐབས་ལུ་ཏེ་ཁོ་རའི་གི་སློབ་མ་འདི་ཚུ་གིས་ཏེ་ད་བདག་ཅག་གི་ཀུན་མཁྱེན་བླ་མ་རིན་པོ་ཆེ་ཏེ་སྐུ་ཚེ་གི་ཐོག་མ་ཏེ་ད་ག་ཏེ་ལུ་ཏེ་བྱོན་ཡི་ག་འགྲོ་དོན་ག་དེ་སྦེ་མཛད་ཅི་ག་ཟེར་ཏེ་ཨ་ནི་སྦེ་མར་ལས་ཡར་ཏེ་ཁོ་གི་འཁྲུངས་རབས་ཅིག་གསོལཝ་བཏབ་སྟེ་གིས་སྦེ་ཏེ་ཞུ་ཡི་གི་ངོ་ནང་ལུ་གསུངས་གསུངསམ་ཨིན་པས་ཟེར་ཞུ་ནི་ལགས། བུ་སློབ་རྣམས་ཀྱིས་བླ་མ་རིན་པོ་ཆེ་སྐུ་ཚེ་ཐོག་མར་ཞིང་ཁམས་གང་ན་བཞུགས། འགྲོ་དོན་གང་དུ་བྱོན་ཟེར་ཏེ་མར་ལས་ཡར་གསོལཝ་བཏབ་པའི་གི་ལན་ལུ་ཏེ་ཀུན་མཁྱེན་རིན་པོ་ཆེ་གིས་གསུངས་གསུངསམ་ཨིན་ལགས། ཕུན་སུམ་ཚོགས་པ་རྒྱ་མཚོའི་རྣམ་རོལ་གྱིས། ཡིད་ཅན་ཀུན་ལ་ཕན་བདེའི་མཆོག་སྦྱིན་མཁན། ཚད་པ་མེད་པའི་སྲས་ཀྱི་ཐུ་བོ་པ། འཇིག་རྟེན་དབང་ཕྱུག་དེ་ཡང་བདག་རང་ཡིན་ཟེར་སྨོ། ད་ཨ་ནི་ཏེ་ད་གསུང་རབ་ཕུན་སུམ་ཚོགས་པའི་གི་ཐོག་མ་འཕགས་པ་འཇིག་རྟེན་དབང་ཕྱུག། ཏེ་འཇིག་རྟེན་དབང་ཕྱུག་དེ་སྤྱན་རས་གཟིགས་ཀྱི་སྐུ་ཡི་གི་བཀོད་པ་ལེ་ཤ་ཡོད། སྤྱན་རས་གཟིགས་ཀྱི་སྐུ་ཡི་གི་བཀོད་པ་ནང་ལས་སྐུ་ཡི་བཀོད་པ་གཅིག་ཨིན། ད་ཨ་ནི་འབདཝ་ད་ལུ་ཞེས་གསུངས་ཏེ་དེ་ཡང་ཐོག་མར་འཕགས་མཆོག་འཇིག་རྟེན་དབང་ཕྱུག་ཏུ་སྐྱེ་བ་བཞེས་པའི་གི་ཚུལ་འབད་བ་ཅིན་འཇིག་རྟེན་དབང་ཕྱུག་ཟེར་རུང་སྤྱན་རས་གཟིགས་ཨིན་པས། ཏེ་ད་བསྐལ་པ་དཔག་ཏུ་མེད་པའི་གི་ཧེ་མ་ལུ་ཏེ་འཇིག་རྟེན་གྱི་ཁམས་ད་སྤྱན་རས་གཟིགས་ཁོ་རའི་གི་བྱུང་ཐངས་ཅིག་བཤད་དགོ་སྨོ་ལགས། ད་ཨ་ནི་བྱུང་ཐངས་འདི་བཤད་དགོཔ་ད་ལུ་ཏེ་ཧེ་མ་བསྐལ་པ་དཔག་ཏུ་མེད་པའི་གི་ཧེ་མ་ལུ་འཇིག་རྟེན་གྱི་ཁམས་མེ་ཏོག་འབྱུང་གནས་ཟེར་མི་འདི་ནང་ལུ་ཏེ་དེ་བཞིན་གཤེགས་པ་མེ་ཏོག་ལས་བྱུང་བ་ཟེར་མི་ཅིག་འཇིག་རྟེན་གྱི་ཨ་ནཱ་ལུ་བྱོན་ཡི་ཟེར་མས། འཇིག་རྟེན་ཁམས་མེ་ཏོག་འབྱུང་བ་ཟེར་མི་ནང་ལུ་ཏེ་དེ་བཞིན་གཤེགས་པ་མེ་ཏོག་ལས་བྱུང་བ་ཟེར་མི་ཅིག་ཏེ་ད་ད་རེས་བདག་ཅག་གི་སྟོན་པ་ཤཱཀྱ་ཐུབ་པ་འཇིག་རྟེན་ནང་བྱོན་དོ་བཟུམ་སྦེ་ར་ད་ཨ་ནཱ་ལུ་བྱོན་ཏེ་གིས་སྦེ་ཏེ་ཆོས་ཀྱི་འཁོར་ལོ་བསྐོར་ཏེ་གདུལ་བྱ་སེམས་ཅན་འདི་ཚུ་ཏེ་ཡར་འདྲེན་མི་གི་སྐབས་འདི་ནང་ལུ་ད་ཨ་ནཱ་ལུ་ཏེ་འཕགས་པ་སྤྱན་རས་གཟིགས་ཏེ་ད་རྒྱལ་པོ་རིན་ཆེན་འབྱུང་གནས་ཟེར་མི་འདི་གི་ཏེ་ད་རྒྱལ་པོའི་གི་སྲས་ཨིན་མས་ལགས། ཏེ་རྒྱལ་པོའི་གི་སྲས་རྒྱལ་པོའི་གི་བུ་ཨིན་མས། ཏེ་རིན་ཆེན་འབྱུང་གནས་ཟེར་མི་འདི་གི་སྐྱེ་བ་ལེན་ཏེ་འབདཝ་ད་ལུ་ད་ཨ་ནི་སངས་རྒྱས་མེ་ཏོག་ལས་བྱུང་བ་ཟེར་མི་འདི་གི་སྤྱན་སྔར་ལུ་ཏེ་དང་པ་ར་བྱང་ཆུབ་མཆོག་ཏུ་ཐུགས་བསྐྱེད་བསྐྱེདཔ་ཨིན་པས། བྱང་ཆུབ་མཆོག་ཏུ་ཐུགས་བསྐྱེད་དེ་གིས་སྦེ་ད་ཨ་ནི་གི་སྐབས་འདི་ལུ་ཁོ་གིས་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་མ་ལུས་པར་སྒྲོལ་བར་དམ་བཅས་ནས་ཟེར། ང་བཅས་ར་སེམས་བསྐྱེད་ལུ་ཡང་ཏེ་ད་ག་ཅི་ལོ་རྒྱལ་པོ་ལྟ་བུའི་སེམས་བསྐྱེད། གཉེན་པ་ལྟ་བུའི་སེམས་བསྐྱེད། དེ་ལས་ག་ཅི་ལོ་རྫི་བོ་ལྟ་བུའི་སེམས་བསྐྱེད་ཟེར་ཡོད་པའི་གི་ནང་ལས་ཏེ་འཕགས་པ་སྤྱན་རས་གཟིགས་ཀྱི་ཏེ་སེམས་བསྐྱེད་འདི་ཏེ་ད་རྫི་བོ་ལྟ་བུའི་སེམས་བསྐྱེད་འདི་སྦེ་བརྩི། ད་རྫི་བོ་ལྟ་བུའི་གི་སེམས་བསྐྱེད་ཟེར་མི་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ར་ལུག་འཚོ་མི་འདི་ཚུ་གིས་ཏེ་ད་རང་གི་ར་ལུག་ནོར་ག་ཅི་ར་འཚོ་རུང་ཆ་མཉམ་ར་རང་གི་གདོང་ཁར་བཙུགས་ཏེ་གིས་སྦེ་ཏེ་བདའ་སྟེ་གིས་འགྱོཝ་མས་སྨོ། ད་ཨ་ནི་བཟུམ་སྦེ་འཕགས་པ་སྤྱན་རས་གཟིགས་ཀྱིས་ཁོ་གིས་དམ་བཅས་པའི་གནས་སྐབས་ནང་ལུ་སེམས་ཅན་ཆ་མཉམ་ར་སངས་མ་རྒྱས་ཀྱི་བར་དུ་ལུ་ཏེ་ཁོ་ར་སངས་མི་རྒྱས་ཟེར་དམ་བཅས་བཅསཔ་ཨིན་ལགས། ཨ་ནི་འབད་ནི་འདི་གིས་རྫི་བོ་ལྟ་བུའི་གི་སེམས་བསྐྱེད་ཟེར་ཨིན་མས། ད་རྒྱལ་པོ་ལྟ་བུའི་གི་སེམས་བསྐྱེད་ཟེར་མི་ཚུ་ཧེ་མ་རང་སངས་རྒྱས། རང་སངས་རྒྱས་ཞིནམ་ལས་སྦེ་དེ་ལས་སེམས་ཅན་ཏེ་ཡར་འཁོར་བ་ལས་འདྲེན་ནི་དེ་ཧེ་མ་རང་རྒྱལ་པོའི་གི་གོ་ས་ལུ་ཏེ་ད་དབང་ཐོབ། དེ་ལས་སྦེ་ཏེ་ད་ང་བཅས་ར་མི་སེར་གྱི་ཏེ་སྐྱིད་སྡུག་ཏེ་མ་ཏེ་འབད་དོ་བཟུམ་སྦེ་ཏེ་དེ་སྦེ་འབད་མི་ཅིག་ཡོད་ལགས། གཉེན་པ་ལྟ་བུའི་སེམས་བསྐྱེད་ཟེར་མི་འདི་ཨ་ནི་གྲུ་བཏང་མི་ལུ་སླབ་ཨིན། གྲུ་བཏང་མི་གི་གྲུ་དཔོན་འདི་གིས་རང་དང་གྲུ་ནང་ཡོད་པའི་གི་མི་འདི་ཚུ་ཆ་མཉམ་ར་སྟབས་གཅིག་སྦེ་ ཏེ་ཆུའི་ཕར་ཁ་ལུ་བརྒལ་ཏེ་འགྱོ་དོ་བཟུམ་སྦེ་ཏེ་ད་བྱང་ཆུབ་སེམས་དཔའ་ལ་ལུ་ཅིག་གིས་ཏེ་རང་དང་སེམས་ཅན་ཐམས་ཅད་ཆ་མཉམ་ར་ཏེ་ད་སྟབས་གཅིག་སྦེ་སངས་རྒྱས་ནི་ཟེར། ད་རེས་ནངས་པ་ང་བཅས་ར་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཟེར་སླབ་མས། ཚོམ་བུ་གཅིག་ཏུ་གྲོལ་མི་འདི་ཨ་ནི་ཏེ་ད་གྲོལ་དགོ་པ་ཅིན་ཏེ་བྱང་ཆུབ་སེམས་དཔའ་མཉམ་པ་ལྟ་བུའི་གི་བྱང་ཆུབ་སེམས་དཔའ་ཅིག་དང་ཏེ་ཕྱད་དགོ་སྨོ། ད་ཨ་ནི་སྦེ་མས། ད་དེ་ཚུ་ཕར་སེམས་བསྐྱེད་ཀྱི་ཁྱད་པར་ཏེ་ལེ་ཤ་ཡོད། ད་ཨ་ནི་འབདཝ་ད་ལུ་ཏེ་འཕགས་པ་སྤྱན་རས་གཟིགས་ཀྱི་སེམས་བསྐྱེད་འདི་རྫི་བོ་ལྟ་བུའི་གི་སེམས་བསྐྱེད་ཨིན་ཟེར་ཨིན་མས། ཆུ་རྫི་ལྟ་བུའི་གི་སེམས་བསྐྱེད་འདི་ཨིན། ད་ཨ་ནི་ཁོ་གིས་ཏེ་ཧེ་མ་ཏེ་སངས་རྒྱས་མེ་ཏོག་འབྱུང་བ་ཟེར་མི་འདི་གི་སྤྱན་སྔར་ལུ་ཏེ་དམ་བཅས་པའི་གི་གནས་སྐབས་ལས་ར་ཏེ་ང་གིས་སེམས་ཅན་འགྲོ་བ་རིགས་དྲུག་གི་སེམས་ཅན་དེ་དག་ཐམས་ཅད་ཏེ་སངས་རྒྱས་ཀྱི་གོ་འཕང་ལུ་མ་བཀོད་ཀྱི་བར་དུ་ལུ་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་བསྒྲལ་ཏེ་གི་སྦེ་སངས་རྒྱས་ཀྱི་གོ་འཕང་མ་བཀོད་ཀྱི་བར་དུ་ལུ་ང་སངས་མི་རྒྱས་ཟེར་དམ་བཅསཔ་ད་ལུ་ཏེ་ཧ་ལས་ཏེ་ཏེ་ཨིན་མས། ཝའི་ཟེར་ཏེ་ད་དེ་བཞིན་གཤེགས་པ་མེ་ཏོག་འབྱུང་བ་ཝའི་ཏེ་ཁྱོད་སྙིང་སྟོབས་འདི་ལྟ་བུ་བསྐྱེད་ནས་སེམས་ཅན་གྱི་དོན་བྱེདཔ་འདྲཝ་ཅིག་འབད་བ་ཅིན་ཟེར་ཨིན་མས། དེ་བཟུམ་མའི་གི་སྙིང་སྟོབས་ཅིག་ཁྱོད་ཀྱིས་ཏེ་ད་ལག་ལེན་འཐབ། ཏེ་སེམས་ཅན་གྱི་འགྲོ་དོན་འབད་བ་ཅིན་ཁྱོད་མ་འོངས་པ་ནང་ལུ་དེ་བཞིན་གཤེགས་པ་འོད་ཟེར་ཀུན་ནས་འཕགས་པ་དཔལ་བརྩེགས་ཀྱི་རྒྱལ་པོ་ཟེར་མི་འདི་གི་ངོ་བོ་ལུ་སངས་རྒྱས་འོང་ཟེར་ད་ཨ་ནི་གི་ལུང་བསྟན་དེ་ཨིན་ཟེར་མི་ཨིན་མས་ལགས། ཏེ་དེ་ཕར་ང་བཅས་ར་མཁས་གྲུབ་རཱ་ག་ཨ་སྱ་གི་འདི་མི་ནང་ལུ་ཡོདཔ་འདི་སྨོ། ནམ་ཞིག་སྤྱན་རས་གཟིགས་དེ་ཏེ་དེ་བཞིན་གཤེགས་པ་འོད་ཟེར་ཀུན་ནས་དཔལ་བརྩེགས་འཕགས་པའི་ངོ་བོ་ལུ་སངས་རྒྱས་ནས་ཏེ་རྒྱལ་ཚབ་མཐུ་ཆེན་ཐོབ་སྟེ་གི་ཏེ་བདེ་བ་ཅན་གྱི་ཞིང་ཁམས་ནང་ལུ་ཏེ་ཆོས་ཀྱི་འཁོར་ལོ་བསྐོར་ཡི་ཟེར་ད་སྨོ། ཏེ་ག་གིས་མཁྱེན་དོ་འོང་། ད་ཨ་ནི་འབདཝ་ད་ལུ་འོད་ཟེར་ཀུན་ནས་འཕགས་པ་དཔལ་བརྩེགས་ཀྱི་རྒྱལ་པོ་ཞེས་བྱ་ཡི། དེ་བཞིན་གཤེགས་པར་འགྱུར་རོ་ཞེས་ལུང་བསྟན་ནོ་ཟེར་མས་པ། ད་ཨ་ནི་ལུང་བསྟན་ཞིནམ་ལས་ཏེ་དེ་ལས་སྤྱན་རས་གཟིགས་ཀྱིས་དེ་ལས་ཉིན་མཚན་མེད་པར་ཏེ་སེམས་ཅན་གྱི་ཁམས་ལུ་བལྟཝ་ད་ལུ་ཏེ་སྡུག་བསྔལ་ལས་ཏེ་གནམ་མེད་ས་མེད་སེམས་ཅན་ཆ་མཉམ་ར་སྡུག་བསྔལ་ཏེ་གི་ཡོདཔ་མཐོང་སྟེ་གི་སྦེ་ཏེ་ཡིད་ཐེ་ཅིག་ར་མ་བཞུགས་པར་ཏེ་སེམས་ཅན་འདི་ཚུ་འཁོར་བ་ལས་འདྲེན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 ་ཏེ་ཨིན་མས། ཏེ་སེམས་ཅན་གྱི་ཁམས་ལུ་གཟིགསཔ་ད་ལུ་སྡུག་བསྔལ་མཐའ་ཡས་པ་མཐོང་སྟེ་གི་སྦེ་ཏེ་དེ་དག་བསྐྱབ་པར་བྱ་ཡི་ཕྱིར་དུ་ཟེར་ཏེ་ཁོ་གིས་ཉིན་མཚན་དབྱེ་བ་མེད་པར་ཏེ་སེམས་ཅན་དེ་དག་ཐམས་ཅད་ཡང་འཁོར་བ་ལས་སྡུག་བསྔལ་ལས་བསྐྱབ་པའི་ཆེད་དུ་ལུ་ཏེ་ཁོ་རའི་གི་མིང་བྱིན་གྱིས་བརླབས། ད་ངེ་གི་མིང་སྤྱན་རས་གཟིགས་ཟེར། ཏེ་ནམ་སེམས་ཅན་ག་གིས་ར་མིང་ངེའི་མིང་རྣ་བར་ཐོས་པ་ཙམ་ཅིག་གིས་ཀྱང་བདག་གི་མིང་ཐོས་པ་ཙམ་ཅིག་གིས་ཀྱང་ཏེ་ཁོ་ར་གིས་དམ་བཅས་པའི་གནས་སྐབས་ནང་ལུ་ངན་འགྲོ་གི་འཇིགས་པ་མེད་པ་མི་ཁོམ་པའི་གི་གནས་སུ་མི་ལྟུང་བ་མངོན་མཐོ་ཁྱད་པར་ཅན་དུ་སྐྱེ་བར་གྱུར་ཅིག་ཟེར། ཁོ་གིས་ད་ངེ་གི་འཕགས་པ་སྤྱན་རས་གཟིགས་སྨོ། འཇིག་རྟེན་དབང་ཕྱུག་སྤྱན་རས་གཟིགས། ད་ག་དེ་སྦེ་ར་ཨིན་རུང་འདྲ། ད་ངེ་གི་མིང་སེམས་ཅན་ག་གི་རྣ་བར་ར་ཐོས་ཏེ་འབད་ས་ཅི་རུང་མིང་ཐོས་ཙམ་ཅིག་གིས་ར་ད་ཨ་ནི་སེམས་ཅན་འདི་གི་རྒྱུད་ལུ་འཇིགས་པ་ག་ནི་བྱུང་མ་བཅུག་ཟེར་ཨིན་མས། ངན་འགྲོ་གི་འཇིགས་པ་ལ་སོགས་པ། མི་ཁོམ་པའི་གི་གནས་དམྱལ་བ་ཡི་དྭགས་དུད་འགྲོ་ཚེ་རིང་ལྷ་དང་ལྷ་མ་ཡིན་ལ་སོགས་པ་ཏེ་མི་ཁོམ་པའི་གནས་ཡོདཔ་སྨོ། དམྱལ་བ་ཡི་དྭགས་དུད་འགྲོ་དང་ག་ཅི་ལོ། ཏེ་ག་ཅི་ལོ། དམྱལ་བ་ཡི་དྭགས་དུད་འགྲོ་ད་མི་ཁོམ་པའི་གནས་བརྒྱད་བརྩི་ཟེར་བ་ཅིན་མི་ཁོམ་པའི་གནས་བརྒྱད་ཐོན་མི་བཏུབ་པས། ད་ཐུགས་དང་ཨ་ཝ་བརྩི་བ་ཅིན་མི་ཐོན་ཟེར་མི་བཏུབ་པས། ཏེ་ག་ལུ་གོ་རུང་དམྱལ་བ་ཡི་དྭགས་དུད་འགྲོ་ལྷ་མ་ཡིན་ད་ག་ཅི་ལོ། ལྐུགས་པ་ང་བཅས་ར་མི་གི་ལུས་སུ་སྐྱེས་ཏེ་འབད་ས་ཅི་རུང་ཏེ་ད་ལྐུགས་པ་ལ་སོགས་པ་ད་འདི་ཚུ་ནང་སྐྱེ་བ་ཅིན་མི་ཁོམ་པའི་གི་གནས་བརྒྱད་ཟེར་སླབ་དགོ་མི་འདི་དམ་པའི་གི་ཆོས་བྱེད་དུ་མི་ཁོམ། དབང་པོ་ལས་སུ་མི་རུང་བ་འབད་ནི་འདི་གིས་ཏེ་མི་ཁོམ་པའི་གནས་བརྒྱད་ཟེར་སླབ་ཨིན་སྨོ། ད་ཨ་ནི་ཏེ་ད་འཕགས་པ་སྤྱན་རས་གཟིགས་ཀྱི་མཚན་ཏེ་བསྐྱེད་དད་པ་བསྐྱེད་ད་རེས་ནངས་པ་ང་བཅས་ར་མ་ཎི་བགྱང་བསྙེན་གནས་སྲུང་པ་ཅིན་འདི་ཏེ་ལོ། འཕགས་པ་སྤྱན་རས་གཟིགས་ཟེར་མི་གི་མཚན་ཅིག་ཏེ་སེམས་ཅན་ག་གི་རྣ་བར་ར་གོ་སྟེ་འབད་ས་ཅི་རུང་ཨ་ནི་གོ་མི་གི་སེམས་ཅན་འདི་ཏེ་ངན་སོང་གི་འཇིགས་པ་བྱུང་མ་བཅུག་ཟེར། ཏེ་ད་མི་ཁོམ་པའི་གི་གནས་སུ་ལྷུང་མ་བཅུག་ཟེར། མངོན་མཐོ་ཁྱད་པར་ཅན་དུ་ཏེ་སངས་རྒྱས་ཀྱི་གོ་འཕང་ཐོབ་དགོ་པ་ཅིན་འདི་ཏེ་དེ་དང་མཐུན་མཐུན་མི་ལཱ་འབད་དགོ་པས་སྨོ། ཏེ་ད་སྤྱན་རས་གཟིགས་ཀྱི་མཚན་ཐོས་ཙམ་ཅིག་གིས་ར་མངོན་མཐོ་ཁྱད་པར་ཅན་ཟེར་བ་ཅིན་ཏེ་ད་ལྷ་དང་མིའི་གོ་འཕང་ཨིན་མས་ཨིན་མས། ད་ཨ་ནི་འདི་ཚུ་ལུ་སྐྱེ་བཅུག་ཟེར། ཏེ་སྤྱན་རས་གཟིགས་ཀྱི་སྨོན་ལམ་དེ་ཚུ་སྦེ་ཏེ་རྒྱ་ཆེན་པོ་བཏབ་སྟེ་གི་སྦེ་མཛད་མཛདཔ་ཨིན་པས་གསུངས་མས། ཏེ་དེ་བཞིན་གཤེགས་པ་དེ་ལེགས་སོ་ཞེས་ད་ཁོ་གིས་ཏེ་སངས་རྒྱས་མེ་ཏོག་འབྱུང་གནས་ཀྱི་སྤྱན་སྔར་ལུ་ཏེ་ཨ་ནི་སྦེ་དམ་བཅས། ཏེ་ཁོ་གིས་རང་རང་སོ་སོ་གི་དམ་བཅའ་ཅིག་ཕུལ་དགོ་པ་ཏེ་སྨོ། ཏེ་ཁོ་གིས་ཨ་ནི་ཕུལ་ཕུལཝ་མས་ལགས། ཏེ་མ་འོངས་པ་ན་ཏེ་ངེ་གི་མིང་ཐོས་པ་ཙམ་ཅིག་གིས་སེམས་ཅན་ག་ར་ཏེ་ངེའི་མིང་ཐོས་ཏེ་འབད་ས་ཅི་རུང་ཏེ་ད་འཇིགས་པ་མེད་པ་ཨིན་མས། ངན་འགྲོ་གི་འཇིགས་པ་མེད་པ་མི་ཁོམ་པའི་གི་གནས་སུ་མི་ལྟུང་བ་མངོན་མཐོ་ཁྱད་པར་ཅན་དུ་སྐྱེ་བར་གྱུར་ཅིག་ཟེར། ཏེ་སྨོན་ལམ་རྒྱ་ཆེན་པོ་བཏབ་ད་ལུ་དེ་བཞིན་གཤེགས་པ་དེ་ཐུགས་མཉེས་ཏེ་གི་སྦེ་ལེགས་སོ་ལེགས་སོ་དེ་དེ་བཞིན་ནོ་དེ་དེ་བཞིན་ཏེ་ཟེར་ཨིན་མས། དེ་དེ་སྦེ་ར་ཨིན། ཁྱོད་ཀྱིས་སླབ་དོ་བཟུམ་སྦེ་ར་ཨིན་ཟེར་ཏེ་སངས་རྒྱས་ཏེ་ངལ་རངས་ཁོ་གི་དམ་བཅའ་དང་དེ་ཚུ་ལུ་བལྟ་སྟེ་གི་སྦེ་སྤྱན་རས་གཟིགས་ཀྱིས་ཨིན་མས། ད་ཨ་ནི་འབདཝ་ད་ལུ་དེ་དེ་བཞིན་ཏེ་ཁྱོད་ཀྱིས་སེམས་ཅན་གྱི་ཁམས་ལ་བལྟ་བའི་ཕྱིར་ཁྱོད་ཀྱི་མིང་ཡང་སྤྱན་རས་གཟིགས་ཟེར། ད་ཨ་ནཱ་ལས་ཁོ་གི་མཚན་སྤྱན་རས་གཟིགས་ཟེར་མི་འདི་ཏེ་སངས་རྒྱས་མེ་ཏོག་འབྱུང་བ་གིས་ཏེ་ཁོ་རའི་གི་ཕྱག་ལས་ལུ་བརྟེན་ཏེ་གིས་ཁྱོད་ཀྱིས་དུས་ཉིན་མཚན་དུས་དྲུག་ཏུ་སེམས་ཅན་གྱི་ཁམས་ལུ་བལྟ། སྡུག་བསྔལ་མི་ག་ཨིན་ན་ག་དེ་སྦེ་ཨིན་ན་ཟེར་ཏེ་ལྟཝ་ན་བུ་ཁོ་གི་སྤྱན་འདི་གཡོ་བ་མེད་པར་སེམས་ཅན་ལུ་གཟིགས་ཏེ་བཞུགས་ནི་འདི་གིས་ཏེ་ཁྱོད་ཀྱི་མཚན་ལུ་ཡང་ཏེ་ད་རེས་ལས་སྤྱན་རས་གཟིགས་ཟེར་སླབ་ཨིན་ཟེར་སྨོ་ལགས། སྤྱན་རས་ཟེར་བ་ཅིན་སྤྱན་ཟེར་མི་འདི་ང་བཅས་ར་ཏེ་མིག་ཏོ་ཨིན་མས་སྨོ་ཤིག་ལགས། སྤྱན་རས་ཟེར་བ་ག་ད་ཏེ་གཟིགས་ཟེར་བ་ལས་ད་ཁོ་གི་བྱ་བ་ཨིན་མས་པ། ག་ཅི་ཏེ་སེམས་ཅན་ཐམས་ཅད་ལུ་གཟིགས་ནི་མས། ག་ཅི་གཟིགས་ནི་སྨོ། ཏེ་སྡུག་བསྔལ་ག་དེ་སྦེ་ཡོད་དོ་ག། ཏེ་ང་གིས་ཡང་ག་དེ་སྦེ་འདྲེན་ནི་ན་ཟེར་ཏེ་ལྟཝ་ན་བུ་ཏེ་ཉིན་མཚན་གཡོ་བ་མེད་པར་ཏེ་སེམས་ཅན་གྱི་ཁམས་ལུ་གཟིགས་ཏེ་བཞུགས་པའི་གི་ཆ་ལས་སྤྱན་རས་གཟིགས་ཟེར་ཨིན་མས། ད་སྤྱན་རས་གཟིགས་ཞེས་ད་ཞེས་བཀའ་སྩལ་པའི་མཚན་ཡང་ ཏེ་ད་སྤྱན་རས་གཟིགས་ཞེས་གྲགས་ཤིང་ཟེར། དེ་ནས་བཟུང་སྟེ་ཏེ་དེ་ལས་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་དཔག་ཏུ་མེད་པ་བཀྱེས་ཏེ་གི་སྦེ། ད་དེ་ལས་བར་དུ་རྒྱལ་བ་སྐྱབས་མགོན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་རྣམ་ཐར་དངོས།